ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་འདི་ནང་ལུ་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་ཏེ་33པ་སྦེ་བྱོན་མི་གི་རྟོགས་བརྗོད་འདི་རིམ་པ་བཞིན་དུ་ཞུ་གེ་ལགས། ད་འབྲུག་གི་སྡེ་སྲིད་ཁྲི་རབས་33པ་སྦེ་བྱོན་མི་འདི་ག་སྨོ་ཟེར་བ་ཅིན་ཏེ་ཁོ་གི་མཚན་འདི་ཕུ་རྒྱལ་ཟེར་ཏེ་ཆོས་ཀྱི་རྒྱལ་མཚན་ཟེར་ཞུཝ་མས་ལགས། ཁོ་ལུ་མཚན་གཉིས་འདུག་ལགས། ད་ཁོ་ག་ཏེ་ལུ་འཁྲུངས་ནུག་ཟེར་བ་ཅིན་ཝང་ཚོ་ཆེན་བརྒྱད་ཀྱི་ནང་ན་ལུ་ཏེ་སྟོད་ཝང་ཏེ་ཝང་སི་ཁེ་ཟེར་ས་གི་གཡུས་འདི་ནང་ལུ་སྤྱི་ལོ་འབད་བ་ཅིན་1774གནམ་ལོ་ཤིང་རྟ་གི་ལོ་ལུ་སྐུ་འཁྲུངས་ཏེ་སྦེ་ཁོ་གི་མཚན་ལུ་ཁོ་ཧེ་མ་ཆུང་ཀུ་སྦེ་བཞུགས་པའི་ཁར་གྱི་མཚན་འོང་མས་ལགས། ཕུ་རྒྱལ་ཟེར་ཏེ་དེ་སྦེ་ཞུ་སྟེ་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཁོ་སྐུ་ན་ཆུང་ཀུ་གི་དུས་ལས་ར་ཏེ་དགེ་འདུན་གྲྭ་ས་ནང་ལུ་ཏེ་དགེ་སློང་སྦེ་འཛུལ་ཏེ་སྦེ་དེ་ལས་ཏེ་གྲྭ་ས་གི་ཏེ་དགེ་སློང་གི་ཆོས་མིང་འདི་ཏེ་ཆོས་ཀྱི་རྒྱལ་མཚན་ཟེར་གསོལ་ཏེ་སྦེ་ཏེ་ཨ་ནི་འབདཝ་ད་གྲྭ་ས་གི་ཏེ་ཆོས་མིང་འདི་བཀལཝ་ད་ཁོ་ལུ་ཁོ་རའི་གི་མིང་གཡུས་ཁར་སྡོདཔ་ད་ལུ་ཕུ་རྒྱལ་ཟེར། གྲྭ་ས་གི་ཆོས་མིང་འདི་དེ་ལས་ཆོས་ཀྱི་རྒྱལ་མཚན་ཟེར་ཏེ་གྲྭ་ས་ནང་དགེ་སློང་འཛུལཝ་ད་གི་མཚན་འདི་ཨ་ནི་འབད་ནི་འདི་གིས་ཁོ་ལུ་མཚན་གཉིས་ཡོད་མི་འདི་ཨ་ནི་མས་ལགས། ད་དེ་ལས་ཁོ་རིམ་པ་བཞིན་དུ་དཔལ་ལྡན་འབྲུག་པའི་གི་གྲྭ་ས་ནང་ལུ་བཞུགས་ཏེ་སྦེ་ཏེ་རྫོང་གོང་མའི་གི་སྒྲིག་ལུ་བཞུགས་ཅི་ཟེར་མས། ཏེ་ཡར་རྫོང་གོང་མ་ལུ་ཏེ་སྒྲིག་བཞུགས་ཏེ་བཞུགས་བཞུགསཔ་ཨིན་པས་ལགས། ད་གྲྭ་ས་ནང་ལུ་འཛུལ་བ་གིས་མ་དོ་བར་ཏེ་རྫོང་གོང་མ་དཔོན་གྱི་སྒོ་ཁ་ལུ་སྒྲིག་བཞུགས་ཏེ་སྦེ་བཞུགས་བཞུགསཔ་ཨིན་ཟེར། དེ་འབད་ནི་འདི་གིས་དཔལ་ལྡན་འབྲུག་པའི་གི་སྒྲིག་ལམ་རྣམ་གཞག་དང་ཆོས་སྲིད་ལུགས་གཉིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ལུ་ཏེ་འཇོན་ཐང་ཅན་ཅིག་སྦེ་ཏེ་དེ་སྦེ་ཏེ་བཞུགས་གནང་ཡི་ཟེར་མས། དེ་སྦེ་བཞུགས་ནི་འདི་གིས་དང་པ་ར་ཐིམ་ཕུག་གི་གཉེར་ཆེན་གྱི་གོ་གནས་འདི་ཁོ་གིས་བཞེས་ཅི་ཟེར་མས། དེ་སྒང་གཉེར་ཆེན་ཟེར་མི་ཚུ་གི་གོ་གནས་ལས་སྦེ་བཙག་བཙུགསཔ་ཨིན་པས་ལགས། དེ་གི་ཤུལ་ལས་ར་དེ་ལས་ཏེ་ཐིམ་ཕུག་གི་གཉེར་ཆེན་ལས་སྦེ་འབད་ཞིན་ན་གོ་གནས་ཏེ་ཐིམ་ཕུག་རྫོང་དཔོན་གྱི་གོ་གནས་བཞེས་ཏེ་སྦེ་གནང་ཡི་ཟེར། དེ་ལས་སྤྱི་ལོ་འབད་བ་ཅིན་1822ལུ་གནམ་ལོ་ཆུ་རྟ་ཨིན་མས་ལགས། ཏེ་དགེ་འདུན་གསོལ་ཐབ་སྤུ་ན་ཁ་ལུ་བཞུགས་པའི་གི་སྐབས་ལུ་ཏེ་དེ་སྒང་ཏེ་འབྲུག་གི་སྡེ་སྲིད་ས་སྐྱོང་མི་དབང་བསྟན་འཛིན་འབྲུག་གྲགས་བཞུགསཔ་ད་ཨིན་པས་ལགས། ཨ་ནཱ་ཁོ་ཏེ་འབྲུག་གི་སྡེ་སྲིད་སྦེ་བཞུགས་པའི་གི་སྐབས་དེ་ལུ་དགོན་པ་བྱོན་ནི་སྦེ་ཏེ་རྒྱལ་སྲིད་སྤངས་ཏེ་སྦེ་ཟུར་བཞུགས་གནངམ་ད་ལུ་དེ་སྒང་ཐིམ་ཕུག་གི་རྫོང་དཔོན་ཏེ་ཆོས་ཀྱི་རྒྱལ་མཚན་འདི་སྡེ་སྲིད་ཀྱི་ཏེ་ཁྲི་ལུ་ཏེ་སྡེ་སྲིད་ཁྲི་རབས་33པའི་གི་ཁྲི་ལུ་མངའ་གསོལ་ཞུ་ཡི་ཟེར་མས་ལགས། 32པའི་གི་ཚབ་སྦེ་ལགས། ད་ཨ་ནི་གི་སྐབས་དེ་ལུ་ཏེ་ཁོ་སྡེ་སྲིད་ཀྱི་ཁྲི་ཐོག་ལུ་བྱོན་སྦེ་འབད་ཞིན་ན་མི་དབང་སྡེ་སྲིད་ཆོས་ཀྱི་རྒྱལ་མཚན་འདི་གིས་སྡེ་པའི་གི་ཁྲི་ཐོག་བྱོན་ཞིནམ་ལས་ཚུར་སྤུ་ན་ཁ་ལུ་ཏེ་ཟབ་རྒྱས་ཀྱི་མཐོང་གྲོལ་ཏེ་གནམ་མེད་ས་མེད་མཐོང་གྲོལ་འཇུག་པའི་ལེགས་ཤོམ་གྱི་ཏེ་བཞེངས་ཏེ་ཡོད་ཟེར་མས། དེ་མ་ཚད་ལྷོ་འབྲུག་ཆོས་འབྱུང་དང་ཏེ་འབྲུག་གི་ཏེ་རྒྱལ་རབས་འོང་ནི་མས་ལགས། འབྲུག་གསལ་སྒྲོན་ཟེར་མི་འདི་ཏེ་ཨ་ནི་དེབ་ཐེར་གསལ་བའི་མེ་ལོང་འདི་ཚུ་ནང་ལས་ཏེ་ཞལ་མཐུན་སྦེ་བཀོད་དེ་ཡོད་མི་ཚུ་ནང་ལུ་ལྷ་སྐུ་གང་ཡིན་གྱི་གསལ་ཁ་མི་སྣང་ཟེར་དེ་སྦེ་བཀོད་བཞག་ནུག་ལགས། ཏེ་ཨ་ནི་ཚུ་ཁོ་གི་སྐབས་ཏེ་ཁྲི་ཐོག་ལུ་བཞུགསཔ་ད་ལུ་ཕྱག་ལཱ་མཛད་མི་འདི་ཚུ་ཏེ་གསལ་ཏོག་ཏོ་ཅིག་མེད་ཟེར་མས་ལགས། ཏེ་ཨིན་རུང་ཏེ་སྤུ་ན་ཁ་ལུ་ཟབ་རྒྱས་ཀྱི་མཐོང་གྲོལ་ཅིག་བཞེངས་ཏེ་ཡོདཔ་སྦེ་དེ་སྦེ་བཀོད་དེ་སྦེ་གནང་བཞག་ནུག་ཟེར་ཞུ་ནི། དེ་ལས་གདན་ས་བཀྲ་ཤིས་ཆོས་རྫོང་གི་ཏེ་རྫོང་གི་སྒོ་ཆེན་ཏེ་སྒོ་གོང་མ་གི་ཐོག་ཏེ་ཡར་སེང་སྟེ་སྦེ་ཏེ་ཁོ་ཁྲི་ཐོག་ལུ་བཞུགསཔ་ད་ཨ་ནི་སྦེ་གནང་ཡི་ཟེར་མས། དེ་ལས་ལྷ་ཁང་གསར་བཞེངས་དང་དེ་ལས་སྤྱན་རས་གཟིགས་འཕགས་པ་འཇིག་རྟེན་དབང་ཕྱུག་གི་ཏེ་སྐུ་རྟེན་འདི་ཚུ་མཐོ་ཚདམ་སྦེ་ཏེ་གསར་བཞེངས་གནང་ཡི་ཟེར་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ར་ཁོ་སྡེ་པའི་ཁྲི་ལུ་བཞུགསཔ་ད་ཏེ་གཟིགས་རྒྱ་གནང་གནངམ་འདི་ཚུ་ཨིན་མས་ལགས། ཏེ་ལེ་ཤ་ཅིག་གནང་སྟེ་འབད་ས་ཅིག་རུང་ཏེ་གསལ་ཏོག་ཏོ་ཅིག་སྦེ་བཀོད་མ་ཚུགས་ཟེར་ཏེ་དག་པ་ཅིག་སྦེ་གིས་བཀོད་མ་ཚུགས་པའི་ལོ་རྒྱུས་ཨིན་མས་ལགས། ཏེ་གསལ་ཏོག་ཏོ་སྦེ་མཐོང་མ་ཚུགསཔ་ཨིན་དོ་མས་ལགས། ད་ཐིམ་ཕུག་བཀྲ་ཤིས་ཆོས་རྫོང་གི་དབུ་རྩེ་ཆེན་པོ་གི་ཏེ་གསེར་གྱི་རྒྱ་ཕིབས་ཏེ་ཕར་དང་ཚུར་གྱི་རྒྱ་ཚད་འདོམ་62ཡོད་མི་འདི་གི་དོན་ལུ་ཏེ་ཟངས་ཀྱི་དོ་288དང་ཏེ་གསེར་ཏོ་ལ་5800། དེ་ལས་དངུལ་ཆུ་ཏོ་ལ་13348ཀྱི་རྒྱུ་དངོས་འདི་ཚུ་ལས་ཏེ་ག་ར་ཁོ་ར་གིས་ཏེ་གསརཔ་སྦེ་ར་དེ་སྦེ་མཛད་དེ་སྦེ་གནང་ཡི་ཟེར་མས། ཏེ་ལེ་ཤ་ཅིག་ར་མཛད་ནུག་མཛད་ནི་འདི། དེ་ལས་དཔལ་ལྡན་འབྲུག་པའི་གི་བཀའ་སྲུང་གཙོ་བོ་དགེ་བསྙེན་ཇག་པ་མེ་ལེན་ཐིམ་ཕུག་བདེ་ཆེན་ཕུག་གི་ ཏེ་དགེ་བསྙེན་གྱི་གནས་ཁང་གི་རབ་གསལ་འདི་གསེར་ཟངས་ཡུག་གཅིག་སྦེ་ཏེ་སྤུར་ཏེ་སྦེ་ཕུལ་ཏེ་གནང་ཡི་ཟེར། ད་ལྟོ་ཡར་ཡོད་མི་འདི་ར་འོང་ནི་མས་ལགས། ཏེ་དགེ་བསྙེན་ཇག་པ་མི་ལེན་གྱི་གནས་ཁང་འདི་ཏེ་གསེར་དང་ཟངས་ཀྱི་ཡུག་གཅིག་སྦེ་ཏེ་ཨ་ནི་སྦེ་ག་ར་ཏེ་བཟོ་སྟེ་སྦེ་ཕུལ་གནང་ཡི་ཟེར་མས་ལགས། དེ་ལས་ཞབས་དྲུང་ཐུགས་སྤྲུལ་གསུམ་པ་འཇིགས་མེད་གྲགས་པའི་གི་གདན་ས་ཏེ་གསང་སྔགས་ཆོས་གླིང་ལུ་ད་ལོ་གསང་སྔགས་ཆོས་གླིང་ལུ་ཨིན་དོ་མས་ལགས། ཏེ་ཨ་ནི་ཁར་ལུ་སྒྲུབ་སྡེ་གསར་བཞེངས་དང་དེ་ལས་ཤག་སྐོར་ཏེ་དགེ་སློང་འདི་ཚུ་བཞུགས་ས་གི་ཤག་སྐོར་དང་གཟིམ་ཅུང་གསར་བཞེངས་འདི་ཚུ་གི་ཏེ་འདི་ཚུ་ཡང་མཛད་དེ་སྦེ་གནང་མི་གི་སྐབས་དེ་ལུ་ཏེ་དེ་ནང་གི་ཏེ་རྒྱུ་ཅ་ལ་གི་ཡོན་སྦྱོར་འདི་ཚུ་ག་ར་ཞབས་ཏོག་ཏེ་ཅི་ལྕོགས་གང་ལྕོགས་སྦེ་ག་ལེགས་སྦེ་དེ་སྦེ་སྒྲུབ་སྟེ་སྦེ་ཕུལ་གནང་ཡི་ཟེར་མས། དོ་རུང་1826་གནམ་ལོ་མེ་ཁྱི་གི་ལོ་དེ་ལུ་མཁན་ཆེན་ཁྲི་རབས་22པ་འཇིགས་མེད་རྒྱལ་མཚན་ཏེ་མཁན་པོ་གི་ཁྲི་ཐོག་ལུ་ར་དགོངས་པ་རྫོགས་སོཔ་ལས་བརྟེན་དུས་ཚོད་དེ་གི་སྐབས་དེ་ལུ་ཏེ་དགེ་འདུན་དམངས་དང་ཏེ་མི་དབང་སྡེ་སྲིད་ཁོ་ར་གིས་སྦེ་འབད་ཞིན་ན་དེ་ལས་མཁན་ཆེན་ཁྲི་རབས་21པ་རྗེ་ཁྲི་ཟུར་འཇམ་དཔལ་གྲགས་པ་མཆོག་ལོ་དེ་ར་མཁན་ཆེན་གྱི་ཁྲི་ལུ་ཁྲི་རབས་23པའི་གི་ཁྲི་ཐོག་ལུ་ཏེ་བྱོན་དགོ་པའི་གསོལཝ་བཏབ་སྟེ་སྦེ་ཏེ་མཁན་ཁྲི་ལུ་ཏེ་ལན་ཐེངས་གཉིས་པ་སྦེ་དེ་སྦེ་བྱོན་བཅུག་ནུག་ཟེར་ཨིན་མས་ལགས། ད་ཨ་ནི་བཟུམ་སྦེ་སྤྱི་ལོ་1831ལུ་དོ་རུང་གནམ་ལོ་འབད་བ་ཅིན་ལྕགས་ཡོས་ལུ་ཨིན་མས་ལགས། མཁན་ཆེན་ཁྲི་རབས་23པ་འཇམ་དཔལ་གྲགས་པ་མཆོག་དེ་མཁན་ཁྲི་ལས་དགོངས་ཞུ་མཛད་དེ་སྦེ་འབད་ཞིན་ན་ཏེ་ཡར་དགོན་པ་ལུ་བྱོན་སོཔ་ལས་བརྟེན་ཏེ་སྦེ་ཏེ་དགེ་འདུན་དམངས་དང་ཏེ་མི་དབང་སྡེ་སྲིད་ཁོ་ར་གིས་སྦེ་འབད་ཞིན་ན་ཏེ་ཡར་སྤུ་ན་ཁ་གསོལཝ་ལ་ཆོས་རྗེ་ངག་དབང་འཕྲིན་ལས་ཀྱི་ཡང་སྲིད་གཉིས་པ་སྦེ་བྱོན་མི་ཆོས་རྗེ་ཤཱཀྱ་རྒྱལ་མཚན་མཆོག་དེ་མཁན་ཆེན་ཁྲི་རབས་24པའི་གི་ཏེ་མཁན་ཁྲི་ལུ་མངའ་གསོལ་ཞུ་ཡི་ཟེར་མས་ལགས། ཁོ་སྡེ་སྲིད་ཀྱི་ཁྲི་ལུ་བཞུགས་བཞུགས་པ་ར་ཏེ་མཁན་པོ་རྗེ་མཁན་པོ་གི་མི་ངོམ་གཉིས་སོར་ད་པའི་ལོ་རྒྱུས་མས་ལགས། ད་དོ་རུང་1830་གནམ་ལོ་ལྕགས་རྟ་ལུ་ཏེ་སྤུ་ན་ཁ་གསོལཝ་ལ་བྱམས་མགོན་སྐུ་ཕྲེང་གཉིས་པ་ཡེ་ཤེས་རྡོ་རྗེ་མཆོག་ཏེ་དགོངས་པ་རྫོགསཔ་ད་ལུ་ཏེ་མི་དབང་སྡེ་སྲིད་མཆོག་དེ་གི་སྐུ་གདུང་ཐིམ་ཕུག་བཀྲ་ཤིས་ཆོས་རྫོང་ལུ་བཞུགས་ཏེ་སྦེ་སྤུར་སྦྱང་དང་ཏེ་དགོངས་རྫོགས་ཀྱི་ཏེ་ཚོགས་འདི་ལུ་ཚོགས་འདི་ཚུ་ཏེ་ཞབས་དྲུང་འཇིགས་མེད་གྲགས་པ་གདན་འདྲེན་ཞུ་སྟེ་སྦེ་ཏེ་དེ་སྦེ་མཛད་དེ་སྦེ་གནང་ཡི་ཟེར་མས་ལགས། མི་དབང་སྡེ་སྲིད་མཆོག་འདི་ཏེ་བསོད་ནམས་དགེ་བའི་གི་མཛད་པ་རྒྱ་ཆེན་པོ་སྦེ་ཏེ་མཛད་དེ་སྦེ་ཏེ་འབངས་མི་སེར་འདི་ཚུ་ལུ་ཡང་ཏེ་རྒྱལ་ཡོངས་ལུ་གནང་སྦྱིན་ཡང་གནང་སྟེ་སྦེ་རྒྱལ་སྲིད་བདེ་སྐྱིད་ཀྱི་ངང་ལུ་སྐྱོང་སྟེ་སྦེ་བཞུགས་པའི་གི་སྐབས་དེ་ལུ་1830་གནམ་ལོ་ལྕགས་རྟ་གི་ལོ་ལས་ཏེ་ཀྲོང་གསར་དཔོན་སློབ་ཏེ་རྡོ་རྗེ་རྣམ་རྒྱལ་སྡེ་སྲིད་ཀྱི་ཁྲི་ལུ་ཏེ་བྱོན་ནི་སྦེ་ཁོ་ཏེ་སྡེ་སྲིད་ཀྱི་ཁྲི་ལུ་ག་ཐོབ་རྐྱབ་སྟེ་སྦེ་ཏེ་ལྟོ་ལི་བཙོང་སྟེ་སྦེ་ངོ་རྒོལ་གྱི་དམག་དཔུང་ཡང་ཏེ་དུས་ཚོད་ཨ་ནི་ཁར་ལུ་ཏེ་ལངས་ཅི་ཟེར་ཨིན་མས་ལགས། ཏེ་རྒྱལ་ཁ་མ་ཐོབ་པར་སྦེ་བརྟེན་ཏེ་སྦེ་ཏེ་ཁོ་རྒྱལ་ཁ་ཐོབ་མ་ཚུགས་པར་སྦེ་ཏེ་ཡར་ལྷ་ས་ལུ་ཡོད་མི་གི་རྒྱ་ནག་ཨམ་བན་ཟེར་མི་དེ་ལུ་ཏེ་གྲོགས་རམ་འཚོལ་ཏེ་སྦེ་འབད་ཞིན་ན་བོད་དམག་ཏེ་ཡར་ལས་འཁྱིད་འོང་སྟེ་སྦེ་རྒྱལ་ཁབ་དང་མི་སྡེ་གི་རང་དབང་དང་ཞི་བདེ་གི་ཉེན་ཁ་ལུ་གཟིགས་ཏེ་སྦེ་འབད་ཞིན་ན་ཏེ་སྡེ་སྲིད་བསྟན་འཛིན་འབྲུག་གྲགས་མཆོག་འདི་སྤྱི་ལོ་1831་གནམ་ལོ་ལྕགས་ཡོས་ཟླཝ་11པའི་གི་ནང་ལུ་སྤུངས་ཐང་ཁ་ལུ་སྦེ་ཏེ་སྡེ་པའི་གི་འཕྲིན་ལས་ཏེ་མི་སེར་གྱི་སྟབས་བདེ་ཏོག་དང་མི་སེར་གྱི་དཀའ་སྡུག་ལུ་གཟིགས་ཏེ་སྦེ་ཏེ་སྡེ་པའི་གི་འཕྲིན་ལས་དགོངས་ཞུ་མཛད་དེ་སྦེ་ཏེ་ནཱ་ཐིམ་ཕུག་དབང་འདུས་རྩེ་ལུ་ཟུར་བཞུགས་སྦེ་མཛད་དེ་སྦེ་ཏེ་ཨ་ནི་སྦེ་བཞུགས་གནང་ཡི་ཟེར་མས་ལགས། དེ་ལས་མི་དབང་སྡེ་སྲིད་ཆོས་ཀྱི་རྒྱལ་མཚན་དེ་གིས་ཏེ་སྡེ་པའི་གི་འཕྲིན་ལས་དགོངས་ཞུ་མཛད་པའི་གི་ཤུལ་ལས་ར་དོ་རུང་སྡེ་སྲིད་དེ་གི་ཁྲི་ཐོག་ལུ་རྡོ་རྗེ་རྣམ་རྒྱལ་གྱིས་ཏེ་ནང་འཁྲུག་ཟིང་འཁྲུག་གནམ་མེད་ས་མེད་ལོང་སྟེ་སྦེ་ཏེ་བཞུགས་མ་སྟེརཝ་ལས་དོ་རུང་ཁོ་ར་ཏེ་སྡེ་སྲིད་ཁྲི་པ་ཏེ་རྡོ་རྗེ་རྣམ་རྒྱལ་དེ་གིས་དོ་རུང་ཁོ་སྡེ་པའི་གི་ཁྲི་ལུ་བྱོན་ཏེ་འབད་ས་ཅིག་རུང་ཏེ་སྡེ་སྲིད་བགྲེས་པ་ཆོས་ཀྱི་རྒྱལ་མཚན་ལུ་ཏེ་དོ་རུང་ཏེ་ངལ་མ་རངས་མ་དེ་སྦེ་ཏེ་ག་ཏེ་བཞུགས་རུང་བཞུགས་མ་སྟེརཝ་ལས་བརྟེན་ཏེ་སྦེ་སྡེ་ཟུར་ཆོས་ཀྱི་རྒྱལ་མཚན་འདི་ཏེ་སྤ་གྲོ་ལུ་བྱོན་ཏེ་སྦེ་དཔོན་སློབ་ཨ་རྒས་ལྷ་དང་ཏེ་མཐུན་འབྲེལ་གྱི་ཐོག་ལུ་སྦེ་བཞུགས་ནུག་ཟེར་ཨིན་མས་ལགས། དོ་རུང་སྡེ་སྲིད་ཁྲི་པ་རྡོ་རྗེ་རྣམ་རྒྱལ་གྱིས་ཏེ་ཁོ་ཡང་ཏེ་ངལ་མ་རངས་མ་ར་ཏེ་དེ་སྦེ་འཕྲོ་མཐུད་དེ་སྦེ་འབདཝ་ཅིག་ཨིན་དོ་མས་ལགས། ཁོ་ལུ་དེ་སྒང་སྡེ་པའི་གི་ཁྲི་ལུ་ཏེ་ག་ར་ག་ཐོབ་གུ་ཐོབ་རྐྱབ་སྟེ་སྦེ་བྱོན་ནི་འདི་གིས་ཨིན་མས་ལགས། ཏེ་དོ་རུང་སྡེ་སྲིད་ཀྱི་ཁྲི་ཐོག་ལུ་བཞུགས་མི་རྡོ་རྗེ་རྣམ་རྒྱལ་གྱིས་སྤ་རོ་ལུ་དམག་རྐྱབ་སྟེ་སྦེ་ཏེ་སྤ་རོ་ལུ་དམག་བཏང་སྟེ་སྦེ་སྡེ་སྲིད་ཁྲི་ཟུར་ཆོས་ཀྱི་རྒྱལ་མཚན་བཞུགས་ས་ལུ་དམག་བཏང་སྟེ་སྦེ་མི་སེར་དགའ་སྐྱིད་མེདཔ་བཟོཝ་ད་ལུ་དེ་སྒང་མི་ཏེ་དྲག་དྲག་གཙོ་ཅན་མནོ་ཤེས་བསམ་ཤེས་འདི་ཚུ་གིས་གསོལ་བཏབ་ཞུ་བཞིན་དུ་ཏེ་རྗེ་མཁན་ གི་ཁྲི་ཐོག་ལུ་བཞུགས་མི་རྗེ་མཁན་ཤེས་རབ་རྒྱལ་མཚན་གྱིས་ཏེ་རྗེ་མཁན་ཁྲི་ཟུར་ཤཱཀྱ་རྒྱལ་མཚན་དེ་ལས་སྡེ་པ་སྐུ་བགྲེསཔ་བསྟན་འཛིན་འབྲུག་སྒྲ་འདི་ཚུ་གིས་ཏེ་ཁྲི་འདུམ་མཛད་དེ་སྦེ་ཏེ་ནང་འགྲིག་བཟོ་བཟོཝ་མས་ལགས། ཏེ་སྡེ་པ་ཁྲི་ཟུར་ཆོས་ཀྱི་རྒྱལ་མཚན་དབང་འདུས་རྩེ་ལུ་བཞུགས་ཆོགཔ་སྦེ་ཏེ་ཨ་ནི་ཁར་ཁོང་གིས་སྦེ་ནང་འགྲིག་བཟོ་གནང་ཡི་ཟེར་མས་ལགས། དེ་ལས་1835ལུ་ཏེ་སྡེ་སྲིད་ཁྲི་རབས་35པ་ཏེ་ཨ་ཐང་པ་འཕྲིན་ལས་ཟེར་མི་འདི་སྐུ་སྙུང་སྟེ་སྦེ་སྡེ་སྲིད་ཀྱི་ཁྲི་ཐོག་ལུ་གཤགས་སོངམ་ལས་ཏེ་ལོ་དེ་ར་སྡེ་སྲིད་ཁྲི་ཐོག་ཏེ་ཆོས་ཀྱི་རྒྱལ་མཚན་མཆོག་ཏེ་སྡེ་སྲིད་ཁྲི་རབས་36པའི་གི་ཁྲི་ཐོག་ལུ་ཏེ་བྱོན་ཡི་ཟེར་མས་ལགས། ཏེ་མར་མཇུག་ལས་ཀྱི་ལོ་རྒྱུས་ཅིག་ཨིན་ལགས། ད་ཨ་ནི་འབདཝ་ད་ཁོ་སྡེ་སྲིད་ཀྱི་ཁྲི་ཐོག་ལན་ཐེངས་གཉིས་བྱོན་བྱོན་མི་ཅིག་ཏེ་ད་ལྟོ་ནཱ་ལས་མདོར་བསྡུས་ཅིག་སྦེ་ཞུ་བཞགཔ་ཨིན་ལགས། སྡེ་སྲིད་ཆོས་ཀྱི་རྒྱལ་མཚན་འདི་ལགས། སྡེ་སྲིད་ཁྲི་རབས་33པའི་གི་ལོ་ཚིགས་འདི་འབད་བ་ཅིན་ཏེ་འབྲུག་གི་ཆོས་འབྱུང་དང་རྒྱལ་རབས་ཚུ་ནང་ལུ་1833 1831 དོ་རུང་1822 1831ཟེར་ཏེ་ཨ་ནི་སྦེ་ལེ་ཤ་ཅིག་བཀོད་དེ་ཡོད་ས་ཅི་རུང་ཏེ་དུས་ཚོད་ངོ་མ་འདི་1822གནམ་ལོ་ཆུ་རྟ་གི་ལོ་ཡི་གི་གསོལ་ཐབ་སྤུ་ན་ཁ་ལུ་བཞུགས་པའི་གི་སྐབས་བསྟན་འཛིན་འབྲུག་སྒྲ་དགོངས་ཞུ་མཛདཔ་ད་ལུ་ཐིམ་ཕུག་གི་རྫོང་དཔོན་ཆོས་ཀྱི་རྒྱལ་མཚན་འདི་དེ་སྒང་རྫོང་དཔོན་ལས་སྦེ་འབད་ཞིན་ན་ཏེ་སྡེ་སྲིད་ཀྱི་ཁྲི་ཐོག་ལུ་ཏེ་སྡེ་སྲིད་ཁྲི་རབས་33པའི་གི་ཁྲི་ལུ་བྱོན་གནང་ཡི་ཟེར། ཨ་ནི་འབདཝ་ད་ལུ་སྡེ་སྲིད་ཀྱི་ཁྲི་ལུ་ཏེ་ལོ་ཚིགས་ངོ་མ་འདི་1831གནམ་ལོ་ལྕགས་ཡོས་ཟླཝ་11པའི་གི་ནང་ལུ་སྤུ་ན་ཁ་ལུ་སྦེ་ཏེ་དགོངས་ཞུ་མཛད་ནུག་ཟེར་ཞུ་ནི། ཏེ་ཁྲི་ཐོག་ལུ་ལོ་དགུ་ལྷག་ཙམ་ཅིག་བཞུགས་ཏེ་ཡོདཔ་ལས་1822ལས་1831སྦེ་བརྩི་དགོ་པས་ཟེར་ཞུ་ནི་ལགས། ཏེ་ཨ་ནེམ་ཅིག་བཞུགས་ནུག་ཟེར་ཞུ་ནི། ལགས་སོ་ལགས། འབྲུག་གི་སྡེ་སྲིད་33པ་སྦེ་བྱོན་མི་གི་ཆོས་ཀྱི་རྒྱལ་མཚན་གྱི་རྟོགས་བརྗོད་མཛད་པ་འདི་ཨ་ནེམ་ཅིག་ཨིན་པས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།